ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་སོ་མ་བཛྲ་འདི་གིས་ད་གླུ་ཅིག་ཏེ་དེ་སྦེ་བཏང་ཡི་ཟེར། སྐྱབས་རྒྱལ་བ་རྒྱ་མཚོའི་ཞབས་ལ་འདུད། ལྷ་དཀོན་མཆོག་གསུམ་ལ་གསོལ་བ་འདེབས། མི་འབྲལ་སྤྱི་བོའི་གཙུག་ཏུ་བཞུགས། དགྲ་ལྷའི་ཁ་འཛིན་བསྟན་སྐྱོབ་མཛོད་ཟེར་ཞུ་ནི། ད་ང་ལུ་ཉན་གསུངས་མས། ཁྱེད་གླིང་དཀར་སྟོད་ཀྱི་དཔའ་ཐུལ་དང་ཏེ་ལྷ་མ་ཆ་ཁྱབ་ཏེ་མ་ཡེངས་པར་སྦེ་རྣ་ཡི་དབང་པོ་འདི་ང་ལུ་གཏོད་ཞིན་ན་སྦེ་ཏེ་ནཱ་ཉན་ཟེར་སླབ་མས། ད་ཁོ་ཧོར་གྱི་ཧོར་ཕྲུག་ཏེ་གཟའ་བདུད་ཨམ་ནག་འདི་དང་དེ་ལས་ཐང་པའི་དཔོན་དཀར་འབུམ་གཉིས་ཨ་ནི་ཁོང་གཉིས་ཆ་འདི་གིས་སྦེ་ད་ལྟོ་ཚུན་ཚོད་ནང་ན་ལུ་མི་སྦེ་དགུ་སྦེ་ཅིག་ད་ཨ་ནི་སྦེ་དེ་ལས་ཏེ་ཁོང་གཉིས་ཆ་འདི་གིས་སྦེ་དེ་ལས་ཏེ་འབད་ཡི་ཟེར་སླབ་ནི་འདི་དེ་ལས་ཏེ་ད་ཨ་ནི་ཕུང་གི་ཇོ་འགོ་བརྩམས་མི་འདི་འགོ་བརྩམས་མི་འདི་ཏེ་གུར་དཀར་རྒྱལཔོ་ཨིན་ཟེར་སླབ་དོ་སྨོ། དེ་འབདཝ་ད་ལུ་ཨ་ནི་གི་བསྟུན་ད་འདི་གིས་སྦེ་ཕུང་གི་རྩིས་འདི་རྩིས་ད་བཏང་སྟེ་གིས་སྦེ་རྗེས་མནན་འོང་མི་འདི་ཨ་ནི་གཟའ་བདུད་ཨམ་ནག་འདི་ཨིན་ཟེར། ད་དེ་ལས་དོ་རུང་དེ་གི་ཤུལ་ད་འདི་གིས་སྦེ་ལཱ་འཕྲོ་མཐུད་དེ་གིས་སྦེ་གླིང་ལུ་གནོད་པའི་གི་ལཱ་འཕྲོ་མཐུད་འབད་མི་འདི་ཨ་ནི་ཐང་པའི་ཆེན་པོ་དཀར་འབུམ་ཟེར་མི་འདི་ཨིན་ཟེར། ད་ཁོང་ཨ་ནི་ཁོང་གསུམ་ཁ་བསྡོམས་ཞིན་ན་སྦེ་ཧོར་གྱི་རྒྱལ་ཁབ་ཀྱི་ཤོག་ཆེན་12ཟེར་ཧོར་སྡེ་དམར་ནག་12འདི་ད་ཨ་ནི་ཁ་ལོ་བསྒྱུར་ཏེ་གིས་སྦེ་ཁོང་མི་འདི་ཚུ་ད་ཨ་ནི་སྦེ་དམག་ལུ་བསྐུལ་མི་འདི་ཏེ་ཁོང་གསུམ་ཨིན་པས་ཟེར། ད་དེ་འབད་ནི་འདི་གིས་ཉིནམ་ད་རེས་ཀྱི་ཉིནམ་འདི་ལུ་ད་འཛམ་གླིང་ཆོས་ཀྱི་རྒྱལ་པོ་ད་དཔོན་གེ་སར་རྒྱལ་པོའི་གི་བཀའ་དྲིན་ལུ་བརྟེན་ཞིན་ན་སྦེ་ལྷ་དཀོན་མཆོག་གསུམ་གྱི་དབུ་འཕང་འདི་ཡར་བསྟོད་ནི་གི་དོན་དག་ལུ་ད་ཁོང་ང་བཅས་ཀྱི་ལག་པར་ཚུད་དགོ་མི་གི་མི་འདི་ཚུ་ཉིནམ་ད་རེས་ང་བཅས་ཀྱིས་དེ་ལས་ཏེ་བཟུང་ཚུགས་ནི་ང་བཅས་ཀྱིས་བཟུང་ཚུགས་མི་འདི་ལུ་བལྟཝ་བཟུམ་ཅིག་འབད་བ་ཅིན་ད་ང་བཅས་ར་ཆ་ཁྱབ་ཀྱིས་ད་ལྟོ་ཚུན་ཚོད་ནང་འཁོད་ལུ་མནོ་བསམ་བཏང་རེ་བ་བསྐྱེད་སྡོད་མི་གི་ཏེ་འབྲས་བུ་འདི་ད་ད་རེས་སྨིནམ་བཟུམ་ཅིག་ཨིན་སྨིནམ་བཟུམ་ཅིག་འདུག་ཟེར། ད་ད་ལྟོ་ཚུན་ཚོད་ཀྱི་བར་ན་འཁོད་ལུ་ཨ་ནི་ཚུན་ཚོད་གླིང་ལུ་གནོདཔ་བཀལ། ཨ་ནི་ཚུན་ཚོད་ནང་འཁོད་ལུ་གླིང་ལུ་སྟབས་མ་བདེཝ་བཟོ་མི་འདི་ད་ཨ་ནི་ཏེ་གཟའ་བདུད་ཨམ་ནག་གི་ལྟག་ལས་ག་ཡང་མི་འོང་ཟེར། ད་ཁོང་གཉིས་ཉིནམ་ད་རེས་ལས་འགོ་བཙུགས་ཏེ་གིས་སྦེ་མིག་ཏོ་མཐོང་ནི་འདི་ཕར་བཞག་རྣམ་ཅོ་གིས་མ་གོཝ་བཟོ་ནི་ཨིན་ཟེར། ཁོང་གཉིས་གཟའ་བདུད་ཨམ་ནག་འདི་དང་ཐང་པའི་ཆེན་པོ་དཀར་འབུམ་གཉིས་འདི། ད་ཨ་ནི་གི་དོན་དག་ལུ་ཡ་ད་འབདན་ཁྱེད་གླིང་གི་དམག་མི་ཚུ་གི་གྲལ་ཁ་ལས་ཁྱི་གུ་ཡོད་མི་ལགཔ་སེང་དྲག་ཨ་ནི་དག་པ་ཅིག་ཏེ་ཡར་ལོང་ཟེར་ཅིག། ད་ཁོང་ཧོར་གྱི་ཨ་ནི་ཁོང་ཤན་པ་གཉིས་འདི་དེ་ལས་ཏེ་གཟུགས་གཞི་ཐང་ལུ་བཏིང་སྟེ་གིས་སྦེ་དེ་ལས་ཏེ་གཟུགས་བྱང་ཤིང་ཁར་སྦྲགས་ཏེ་གིས་སྦེ་དེ་ལས་ཡར་ཨ་ནི་སྦེ་ལྷོང་ཤིག་ཟེར། ཁོང་ཆ་ཁྱབ་ད་ཁོང་གཟུགས་ཕར་ཤིང་ཁར་སྦྲགས་བཞག་སྦེ་འབད་ཞིནམ་རྐང་ལག་ཕྱོགས་བཞི་ལུ་བཏིང་འབད་ཞིནམ་ད་དེ་ལས་ཏེ་ཁྱེད་གླིང་གི་དཔའ་ཐུལ་རེ་རེ་གིས་དེ་ལས་ཏེ་མདའ་རེ་མདའ་རེ་རྐྱབ་སྟེ་གིས་སྦེ་ཏེ་ཁོང་ཨ་ནཱ་འདྲེན་ནི་ཨིན་ཟེར། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས། ད་ཨ་ནི་བཟུམ་མའི་གི་མི་སྦེ་དགུ་སྦེ་དེ་ལས་ཏེ་ཚོགས་མི་དྲུག་དགུ་དྲུག་ལྟས་ངན་མི་སྦེ་དགུ་སྦེ་ཨ་ནི་སྦེ་འབད་མི་གི་མི་འདི་གི་སྲོག་འདི་ལེན། མི་འདི་གི་མགུ་ཏོ་ཐོ་བ་གིས་བརྡུང་ནི་ལུ་ང་བཅས་སེམས་ཁྲལ་འབད་དགོཔ་མེད། ཚ་གྱང་ལང་དགོཔ་མེད། སྙིང་རྗེ་གིས་སྐྱེ་དགོཔ་མེད་ཟེར་ཨ་ནི་སྦེ་སླབ་ནི་ཡོད་ཟེར་སླབ་མས། གཅིག་སྲོག་བཅད་བརྒྱ་སྲོག་ཕན་ཟེར་སླབ་ཨིན། དེ་འབད་ནི་འདི་གིས་ད་རེས་ཁོང་གཉིས་ལུ་སྙིང་རྗེ་ཆུང་ཀུ་ཅིག་ར་སྐྱེ་དགོཔ་སྙིང་རྗེ་ཆུང་ཀུ་ཅིག་ར་སྐྱེ་དགོཔ་མེད་སྨ་རེ་ཟེར། ད་ད་རེས་ཁོང་གཉིས་ཤ་ཁམ་ཏོག་ཁམ་ཏོག་སྦེ་གཏུབ། མ་ཤིཝ་ལས་ཁྲག་ཁོག་པའི་ནང་གི་ཁྲག་ཐིགས་པ་ཐིགས་པ་སྦེ་མ་ཤིཝ་ལས་ཨ་ནི་སྦེ་ཕྱི་ཁར་བཏོན་འབད་ནི་ཨིན་སྨ་རེ་ཟེར། དེ་ལས་ད་དེ་ལས་ཁོང་གཉིས་བསད་ས་ཡི་ཤུལ་བདའ་སྟེ་གིས་སྦེ་མདའ་རྩེད་མདུང་རྩེད་འདི་ཚུ་དེ་ལས་འགྲན་བསྡུར་འབད་དེ་གིས་སྦེ་དཔའ་བོའི་གི་དགའ་སྟོན་ཨ་ནི་སྦེ་བདུད་ནག་པོ་གཏན་ལ་ཕབ་པའི་གི་དགའ་སྟོན་འདི་ཚུ་ཨ་ནི་སྦེ་རྩེ་ནི་ཨིན་ཟེར། ད་དེ་ར་མ་ཚད་ད་གཟའ་བདུད་ཨམ་ནག་ཁྱོད་མནོ་བསམ་ག་དེ་སྦེ་བཏང་དོ་ཟེར། ཁྱོད་ཀྱི་སེམས་འདི་ཁ་ལུ་འགྱུར་བ་འདུག་ག་ཟེར། ད་ལྟོ་ཡང་གླིང་ལུ་ཁྱོད་ཀྱིས་ཧེ་མ་ཡང་གནོད་པ་བཀལ་ནི་གི་སེམས་ཡོད་མི་འདི་ད་ལྟོ་ཡང་ཨ་ནི་སྦེ་འགྱུར་བ་མེད་པར་སྦེ་དེ་སྦེ་ར་ཡོད་ག་ཟེར། ད་གཟའ་བདུད་ཨམ་ནག་ཁྱོད་ར་ལུ་སེམས་ལུ་ཏེ་འགྱུར་བ་ ཡུན་སྐྱིད་ཟེར་ད་ད་ལྟོ་ཚུན་ཚོད་ནང་འཁོད་ལུ་གླིང་ལུ་གནོད་པའི་གི་སེམས་འདི་ར་ཨ་ནི་སྦེ་མནོ་བསམ་བཏང་སྡོདཔ་ཨིན་པས་ཟེར་སླབ་མས། ད་དེ་ལས་དོ་རུང་སླབ་མས། ཆོས་ཀྱི་རྟག་པ་གི་ད་དཔེ་བཞག་མས། གནམ་དགུང་སྔོན་གནམ་ཧོནམ་འདི་ལུ་འགྱུར་བ་མི་འོང་ཟེར། གནམ་ཧོནམ་འདི་ལུ་ནམ་ཡང་འགྱུར་བ་མི་སྲིད་ཟེར་མནོ་དོ་མས། འགྱུར་བ་མི་སྲིད་ཟེར་རུང་འགྱུར་བ་ཐོན་འོང་ཟེར། གནམ་ཧོནམ་འདི་ལུ་གནམ་ཧོ་ཏིང་ཏི་སྦེ་སྡོད་དོ་ན་ར་བར་ན་ཀོ་ལས་སྤྲིན་དང་ས་སྨུག་འདི་ཚུ་སྤུབ་འོང་པ་ཅིན་གནམ་ཧོནམ་འདི་ལུ་འགྱུར་བ་ཨ་ནི་སྦེ་འོང་མི་ཟེར། ཨ་ནི་བཟུམ་སྦེ་གཟའ་བདུད་ཨམ་ནག་ཁྱོད་ཀྱིས་ང་ལུ་ལཱ་ཁག་མི་ག་ཡང་མེད། ང་ཡང་ལྟག་ལས་མར་སྡོད་མི་ཨིན། མར་ག་གིས་ང་ལུ་ལཱ་མི་ཁག། ང་གིས་གླུ་བླུགས་པས། ང་གིས་ཅང་རྐྱབ་པས། ང་གིས་བརྡུང་བརྡུང་མི། ང་གིས་བསད་བསད་པས་ཟེར་ཁྱོད་ཨ་ནི་སྦེ་མནོ་བསམ་བཏང་སྡོདཔ་མས། ཨ་ནི་བཟུམ་མའི་གི་འགྱུར་བ་མེད་མནོ་རུང་ད་རེས་འགྱུར་བ་ཐོན་མས་ག་ཟེར། ད་ཁྱོད་གཟའ་བདུད་ཨམ་ནག་གནམ་མེད་ས་མེད་འཇིགས་སྐྲག་ནང་ལས་སྦེ་ཐོག་བཟུམ་སྦེ་མེ་བཟུམ་སྦེ་ཨ་ནི་བཟུམ་སྦེ་སྡོད་མི་འདི་ད་རེས་ཨ་ནི་ཚུན་ཚོད་ཀྱི་སྡུག་མྱོང་དགོ་མི་འདི་ཁྱོད་ར་གིས་མཚམས་ཚོད་མི་ཤེས་པར་ཐོག་ཐོག་ཚད་མི་ཤེས་པར་རང་ལྟག་ལུ་སྡོདཔ་ད་ཨ་ནི་གིས་སྦེ་རང་གི་སྟབས་མ་བདེཝ་འདི་རང་གིས་ཉོ་ཉོཝ་ཨིན་སྨ་རེ་ཟེར། ཁྱོད་གཟའ་བདུད་ཨམ་ནག་ཐེའུ་རང་གི་བུ་ངོ་མ་ར་ཁྱོད་ཨིན་པས་ཟེར། ད་ད་རེས་ཉིནམ་ད་རེས་ཁྱོད་ཀྱི་ཤ་ཁམ་ཏོག་དེ་ཅིག་ཟ་མ་ཚུགསཔ་བཟུམ་ཅིག་འབད་བ་ཅིན་ཁྲག་ཧུབ་དེ་ཅིག་འཐུང་མ་ཚུགསཔ་བཟུམ་ཅིག་འབད་བ་ཅིན་ང་དེ་ལས་ཏེ་སྙིང་མི་ཚིམ་ནི་མས་ཟེར། ད་ཨ་ནི་བཟུམ་སྦེ་གཟའ་བདུད་ཨམ་ནག་འདི་ལུ་སོ་མ་བན་ཛ་འདི་གིས་ཏེ་ཚོར་ས་བཟུམ་སྦེ་ང་བཅས་འབད་འཇིགས་སྐྲག་སྟོན་མི་ཨིན་པས། ད་དེ་བཟུམ་སྦེ་ཐང་པའི་བྱེ་མ་དཀར་འབུམ་འདི་ལུ་སླབ་ཨིན་པས། ཁྱོད་ཨ་ནི་བཟུམ་མའི་གི་རྟ་ཅིག་ཁར་ཞོན་སྦེ་དེ་ལས་ཏེ་ཀེའུ་སི་ལུང་གི་ལུ་ཁྱོད་ཀྱི་རྟ་འདི་གིས་འགྲན་ཟླ་འབད་ཚུགས་ཟེར་མནོ་བསམ་བཏང་། རྟ་ཨ་ནེམ་ཅིག་ཁར་ཞོན། ཁྱོད་ཀྱིས་འབད་མ་ཚུགས་པ་མས། ཁྱོད་ཀྱིས་འབད་ཚུགས་པ་ཅིན་རླུང་ཡང་སྤར་རི་རྐྱབ་ནི་ཟེར་ཁྱོད་ཀྱིས་ཨ་ནི་སྦེ་མནོ་བསམ་བཏང་སྟེ་གི་སྦེ་ད་ལྟོ་ཚུན་ཚོད་ནང་འཁོད་ལུ་གླིང་ལུ་ཏེ་འགྲན་ཟླ་འབད་ནི་གི་མནོ་བསམ་གླིང་ལུ་གནོདཔ་བཀལ་ནི་གི་མནོ་བསམ་བཏང་ཡི་གོ་ཟེར། ཁྱོད་ཀྱིས་ཚ་ཁ་མ་ཚུད་པ་མས། ཚ་ཁ་ཚུད་པ་ཅིན་གླིང་འདི་ཁྱོད་ཀྱི་ལག་པའི་གི་སྤར་རི་སྦུག་ལུ་བཙུགས་ནི་མས་ཟེར་མས། དཔེ་འབད་བ་ཅིན་ཚ་ཁ་མ་ཚུད་པ་མས། ཚ་ཁ་ཚུད་པ་ཅིན་ཁྱོད་ཀྱི་བར་ན་གི་སྟོངམ་ནང་གི་རླུང་མ་ཡང་ཁྱོད་ཀྱི་ལག་པ་གིས་བཟུང་ནི་གི་མནོ་བསམ་བཏངམ་ཨིན་པས་ཟེར། ད་ང་གིས་སླབ་མི་གི་ལོ་རྒྱུས་འདི་གོ་ཡི་ག་ཟེར། ཁྱེད་གཉིས་ཆ་ཧ་གོ་དོ་ག་ཟེར། ཧོར་གྱི་ཤན་པ་ཁྱེད་གཉིས་ཨིན་ཟེར་སླབ་མས། ད་ཁྱེད་གཉིས་འདི་ད་ཉིམ་མིག་གིས་མཐོང་ནི་ཟེར་རུང་འབྱུང་བ་བཞི་ལས་གྲུབ་པའི་གི་ཤ་ཁྲག་གི་ཕུང་པོ་འདི་འདི་གཅིག་ཁར་ལུ་སེམས་རྣམ་ཤེས་འདི་གནས་ནི་ཟེར་རུང་ཉིནམ་ད་རེས་ཨིན་སྨ་རེ་ཟེར། ཁྱེད་ཆ་ཁྱབ་ཀྱིས་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་དེ་ལས་འབད་མི་འདི་ཉིནམ་ད་རེས་འགྱོ་བཏུབ་མི་བཏུབ་བལྟ་སྨ་རེ་ཟེར། སོ་མ་བན་ཛ་འདི་གིས་དེ་ལས་ད་རང་གིས་ཉོ་མི་གི་ལཱ་འདི་རང་གིས་ར་སྨིན་དགོ་ཟེར། རང་གི་ཐོག་ལུ་ར་བབ་དགོ་ཟེར་མི་འདི་ཉིནམ་ད་རེས་ཁྱོད་ཀྱིས་ཧ་གོ་ཡི་ག་ཟེར། ད་སོ་མ་བན་ཛ་འདི་གིས་ད་ཨ་ནི་སྦེ་ཟེར་གསུངམ་ད་ལུ་ད་གླིང་གི་ཏེ་དམག་གི་གྲལ་ཁ་ལས་བསམ་པའི་ལགཔ་བཙན་དྲགས་ཁྱི་གུ་ཡོད་མི་སྟོབས་ཤུགས་ཡོད་མི་ཤུམ་དག་པ་ཅིག་ཏེ་ཡར་ལོང་མི་ཤུམ། དེ་ལས་ཏེ་ཧོར་གྱི་ཨ་ནི་ཁོང་གཉིསཔོ་འདི་ཏེ་ཁྲིམས་ཤིང་གི་རྩེ་ལུ་འོང་མི་ཤུམ། ཏེ་ཤིང་ཁར་དྲག་པའི་ཤུམ། ཏེ་ད་དཔའ་བརྟུལ་ཆ་ཁྱབ་ཀྱིས་དེ་ལས་ཏེ་ཨ་ནི་སྦེ་ཁོང་འདི་ཤིང་ཁར་དྲག་བཞག་སྦེ་འབད་ཤུམ། ད་ཁོང་ཆ་ཁྱབ་འདྲོག་བཅུག་ནི་གི་དོན་དུ་ལུ་ཏེ་དཔའ་བརྟུལ་ཆ་ཁྱབ་ཀྱིས་མདའ་གི་རྩེ་མདུང་གི་རྩེ་དེ་ལས་ཏེ་མཚོན་ཆ་རྣམ་པ་སྣ་ཚོགས་ཀྱི་རྩེ་འདི་ཚུ་ཁོང་གིས་བཏོན། དེ་ལས་སོག་པ་ལུ་ཀླུ་ཁ་ལུ་དུང་ཁ་ལུ་ཟེར་སླབ་མས། དེ་ལས་དེ་ལས་དེ་དང་བསྟུན་ཏེ་སྦེ་གི་དེ་ལས་ཏེ་གྱི་ཅུང་འདི་ཚུ་བཏགས། ད་ཨ་ནི་སྦེ་འབདཝ་ད་ལུ་གཟའ་བདུད་ཨམ་ནག་འདི་གིས་ཚིག་ཚིག་དེ་ཅིག་ར་སླབ་མི་བཏུབ་པར་ག་ནི་སླབ་མི་བཏུབ་པར་ད་ཨ་ནི་སྦེ་སྡོདཔ་ཨིན་པས་ཟེར་སླབ་ཨིན་པས་ལགས། ད་ཐང་པའི་བྱེ་མ་དཀར་འབུམ་ཟེར་མི་འདི་གིས་ཁོ་ཨ་ཙི་ཙི་ཐུང་ཧེ་ཁོ་ཆུང་དོ་ཨིན་པས། ཏེ་ཁོ་གིས་ཨ་ཙི་ཙི་སྐད་བརྡ་ཡི་བརྡ་ཡི་སྦེ་འབད་ཞིནམ་ཏེ་ཞུ་བ་ཅིག་ཏེ་དེ་སྦེ་ཕུལཝ་ཨིན་པས་ཟེར་སླབ་མས། ད་ང་མ་བསདཔ་ཅིག་འོང་ཟེར། མ་བསད་པར་སྦེ་བཞག་ནི་གི་ཏེ་རེ་བ་ཅིག་བསྐྱེད་དེ་གི་སྦེ་ཏེ་ཁོ་གིས་དེ་སྦེ་གླིང་གི་དཔའ་བརྟུལ་འདི་ཚུ་ལུ་ཏེ་དེ་སྦེ་ཞུ་བ་ཅིག་ཕུལཝ་ཨིན་པས་ཟེར་མས། ལྷ་མཁྱེན་ནོ་མཁྱེན་ནོ་དཔའ་བརྟུལ་རྣམས་ཟེར། ད་ཁྱེད་གླིང་གི་དཔའ་བརྟུལ་འདི་ཚུ་མཁྱེན་ཟེར། དམིགས་བསལ་སྦེ་ར་ལྷ་སྲས་དགྲ་ལྷ་རྩེ་རྒྱལ་ཁྱོད་མཁྱེན་ཟེར། ད་ང་ད་རེས་ཐང་པའི་བྱེ་མ་དཀར་འབུམ་འདི་ཚེ་ཐུང་ག་མི་ཐུང་འདི་དེ་ལས་ཏེ་ཁྱོད་ཀྱི་ཕྱག་ལུ་ཨིན་པས། ཏེ་ངེ་གི་ཚེ་འདི་ཐུང་ཀུ་མ་བཟོ་ནི་གི་སྐྱབས་ཅིག་ཁྱོད་ཀྱིས་ཞུ་དགོ་ཟེར། ང་མི་གཅིག་བསད་ས་སུ་ཅིག་རུང་ར་དེ་སྦེ་བསད་བསད་པ་གིས་ཏེ་སྡིག་པ་འཁྲི་བའི་གཞི་ལས་མ་གཏོགས་ཅིག་ལུ་ཏེ་གཞན་ག་ནི་མི་འོང་ཟེར། ང་གླིང་དང་ཧོར་གཉིས་དམག་འཁྲུག་སྟེ་གི་སྦེ་དམག་རྐྱབ་པའི་གི་ནང་ན་ལུ་ དམག་ནང་ལུ་མི་འོང་ཟེར་མནོ་བསམ་བཏང་ས་ཚུ་ཅིག་རུང་ར་ལྟག་ལས་མར་སྡོད་མི་ཚུ་གིས་བཀོད་རྒྱ་གནང་མི་ང་ལས་རང་དབང་མེད་པར་ཏེ་ང་དམག་རྐྱབ་པ་ལུ་ཏེ་དེ་སྦེ་ཐོན་ཡི་ཟེར། ཧོར་གུར་དཀར་རྒྱལ་པོའི་གི་བཀའ་འདི་མ་ཆོག་པར་ད་ཨ་ནི་སྦེ་འོངམ་ཨིན་ཟེར། ད་ང་ར་གི་མནོ་བསམ་གྱིས་ར་སེམས་ཀྱི་གཏིང་ལས་ར་གླིང་ལུ་གནོད་ནི་གི་དོན་དག་ལུ་སྦེ་ང་རྩ་དང་སྤུ་ལས་ར་ཏེ་དེ་སྦེ་འོངམ་མེན་ཟེར་གི། ད་འོངམ་མེན་ཟེར། ད་དེ་འབད་ནི་འདི་གིས་ཁྱེད་ཀྱིས་འབད་ས་ཅིག་རུང་ར་ཐུགས་རྗེ་རྒྱ་ཆེ་ས་ལས་གནང་། དེ་ལས་ཏེ་བཟོད་པ་གི་ཐོག་ལས་སྦེ་འབད་ཞིནམ་ད་རིས་ངེ་གི་སྲོག་འདི་ལུ་ཏེ་སྐྱབས་ཅིག་དེ་ལུ་ཞུ་དགོ་ཟེར། ད་ཁྱེད་ཀྱིས་གླིང་གི་དཔའ་བརྟུལ་ཆ་ཁྱབ་ཀྱིས་ཏེ་དེ་སྦེ་མཛད་མ་ད་ཟེར་གྱི་ལོ་རྒྱུས་འདི་ཚུ་ད་ཨ་ནི་སྦེ་ཞུཝ་ཨིན་པས། ད་ནམ་མ་ཤི་ཚུན་ཚོད་ཀྱི་ནང་འཁོད་ལུ་ཁྱེད་ཆ་ཁྱབ་ཀྱི་འོག་ལས་དེ་ལས་ཏེ་ལཱ་འབད་མི་སྦེ་རྒྱ་རོགས་སྦེ་ཏེ་འབད་ནི་གི་ཁས་ལེན་ཏེ་ད་རིས་ང་གིས་འབདཝ་ཨིན་ཟེར། གུར་དཀར་རྒྱལཔོ་ཨ་ནི་ཕུང་རྒྱན་ཟེར་ང་བཅས་འབད་བ་ཅིན་ཕུང་ཐོད་ཟེར་ཕུང་བཟུམ་མའི་གི་འབངས་མི་སེར་ལུ་དགའཝ་སྐྱིདཔ་མེད། དེ་ལས་ཏེ་མི་སེར་ལུ་སྐྱིད་སྡུག་མེད། ཨ་ནི་བཟུམ་སྦེ་མི་སེར་ལུ་སྡུག་བཅུག་མི་གི་ཕུང་རྒྱན་ཨ་ནི་གུར་དཀར་རྒྱལཔོ་འདི་གིས་ད་རང་ལུ་དགའཝ་མེད་ས་རོགས་ལུ་སྐྱིདཔ་མེདཔ་འདི་ཨིན་ཆ་ར་ཁོ་གིས་བཟོ་བཟོཝ་ཨིན་ཟེར། ད་དེ་འབད་ནི་འདི་གིས་ང་ཡང་ང་རའི་གི་ཚེ་ཧེ་མ་གི་ལས་དང་སྨོན་ལམ་ངན་པ་ཅིག་གིས་སྦེ་ཨ་ནི་རྒྱལཔོ་ཁོ་བཟུམ་ཅིག་གི་འོག་གི་འབངས་མི་སེར་སྦེ་སྐྱེས་སྦེ་ལས་ར་མ་དག་པས་ཟེར། ད་ནཱ་ལས་ཕར་འབད་ས་ཅིག་རུང་ར་ད་ང་གིས་སྨོན་ལམ་འདི་ཏེ་དེ་སྦེ་བཏབ་ཨིན་ཟེར། ལོག་སྟེ་གི་སྦེ་ཧོར་གྱི་རྒྱལ་ཁབ་ནང་ལུ་མེན་པར་གླིང་གི་རྒྱལ་ཁབ་ནང་ལུ་ད་ཨ་ནི་སྦེ་ཏེ་སྐྱེ་བཅུག་ཅིག་ཟེར། ང་བཅས་ནཱ་ཧོར་གྱི་རྒྱལ་ཁབ་ནང་གི་དཔོན་སྦེ་སྐྱེ་བོ་འདི་གླིང་གི་རྒྱལ་ཁབ་ནང་གི་རོ་ཁྱི་ཅིག་གི་སྐྱེ་བོ་སྦེ་ལེན་རུང་ཨ་ནི་དགའ་ཡི་ཨ་ནི་སྐྱིད་པས་ཟེར། ང་བཅས་ཧོར་གྱི་རྒྱལ་ཁབ་ནང་གི་དཔོན་སྦེ་སྐྱེ་རུང་ཨ་ནི་བཟུམ་གྱི་དམག་དང་བསད་ནི་རྡུང་ནི་གི་བྱེད་བཞག་འདི་གིས་སྦེ་ལྟ་བུ་ན་བུ་ར་དགའ་སྐྱིད་མེདཔ་བཟོ་མས། གླིང་ལུ་རོ་ཁྱི་ཅིག་ལུ་སྐྱེ་བོ་སྐྱེ་ཆོག་རུང་དེ་ལུ་གནོད་པ་བཀལ་མི་མིན་འདུག་ཟེར། དེ་འབད་ནི་འདི་གིས་སྐྱེ་བ་ཕྱི་མ་གླིང་ལུ་སྐྱེ་ནི་གི་རེ་བ་བསྐྱེད་པས་ཟེར། ད་ད་ལྟོ་བཟུམ་ཅིག་འབད་ས་ཅིག་རུང་ཁྱེད་གླིང་གི་དཔའ་བརྟུལ་དང་གླིང་གི་ལྷ་སྡེ་དཀར་པོ་ཆ་ཁྱབ་ཀྱིས་ང་མི་གཅིག་གི་སྲོག་འདི་ཏེ་སྐྱབས་འདི་ཚུ་མཛད་དགོ་ཟེར། ཁྱེད་ཨ་ནི་སྦེ་ཞུ་བ་ཕུལ་བའི་གི་ངོ་ནང་ལུ་ང་མི་གཅིག་གི་སྲོག་སྐྱབས་མ་ཚུགསཔ་བཟུམ་ཅིག་འབད་བ་ཅིན་ཁྱེད་གླིང་གི་སྡེ་ཚན་འདི་ལྷ་ཕྲུག་ཨིན་ཟེར། ཁྱེད་ལྷ་གི་དམག་ཨིན་ཟེར། ཨ་ནི་སྦེ་སླབ་ས་ཅིག་རུང་ཤོབ་ཨིན་པས་ཟེར། དེ་ལས་སྡིག་པ་བསགས་པའི་གི་གཞི་ཅིག་ར་ཨིན་ཟེར་ཏེ་ཁོ་གིས་ཨ་ནི་སྦེ་སྐད་བདའ་ཡི་བདའ་ཡི་ར་ད་ཨ་ནི་སྦེ་ཏེ་བྱེས་ཀྱི་ཤོར་ཡི་གི་ཏེ་ལོ་རྒྱུས་འདི་ཚུ་ད་ཨ་ནི་སྦེ་སླབ་ད་ལུ་དང་པ་ར་དེ་ལས་དཔའ་བརྟུལ་ཚུ་གི་གྲལ་ཁ་ལས་དེ་ལས་དཔའ་མོ་ཨ་སྟག་ཀླུ་མོ་འདི་ཏེ་ཡར་ལོང་སྟེ་ཡོད་པའི་ཨིན་ཟེར་མས། ཏེ་མོ་གནམ་མེད་ས་མེད་ཧིང་གིས་ར་དེ་ལས་ཁོ་གིས་ཨ་ནི་བདའ་སྟེ་གི་སྦེ་འབད་ཞིནམ་ཙིགཔ་ཟ་སྟེ་གི་སྦེ་འབད་ཞིནམ་དེ་ལས་ལོ་རྒྱུས་ག་ནི་མེད་པར་དང་པ་ར་དཔའ་མོ་ཨ་སྟག་ཀླུ་མོ་འདི་གིས་ཁྱོད་ཐང་པའི་བྱེ་བ་དཀར་པོ་གི་སྲོག་འདི་སྐྱབས་དགོ་ནི་ཨིན་མས་སྨོ། ཁྱོད་ཀྱི་སྲོག་སྐྱབས་འདི་འབད་དགོཔ་ངེས་བདེན་ར་ཨིན། ཁྱོད་ཀྱི་སྲོག་སྐྱབས་འདི་ང་གིས་འབད་གེ་ནོ་ཟེར་ཞིནམ་དང་པ་ར་སླབ་ལོ་བཤད་ལོ་ག་ནི་མེད་པར་འབད་ཞིནམ་མིག་ཏོ་འདི་ནང་ལས་ཕར་ཨ་ནི་རྩེ་སག་ཟེར་གྲི་སག་ཟེར་ང་བཅས་འབད་བ་ཅིན་ཨ་ནི་སྒྲོ་བཟུམ་བཟུམ་འདི་ད་ཨ་ནི་འདི་གྱི་ཅུང་ཆུང་ཀུ་རེ་ནང་ན་བཙུགས་མས་པ། ཁོང་ཆ་ཁྱབ་ཕོ་གི་ནང་ན་ཁོང་ཨ་རྟག་ར་ང་བཅས་ཀྱི་ཕོ་གི་འདི་ཚུ་གི་སྒྲོ་བཟུམ་བཙུགས་དོ་བཟུམ་སྦེ་ཨ་ནི་འདི་འབད་ཞིནམ་ཁྱོད་ཀྱི་སྲོག་འདི་གླིང་གི་དཔའ་བརྟུལ་འདི་ཚུ་ག་གིས་ཡང་སྐྱབས་མི་ཚུགས། ཁྱོད་ཀྱི་སྲོག་འདི་སྐྱབས་ནི་གི་ད་རེས་གོ་སྐབས་འདི་ང་ལུ་ཨིན། ད་རེས་ཁྱོད་ཀྱི་སྲོག་འདི་སྐྱབས་ནི་གི་དབང་ཚད་དང་རང་དབང་འདི་ང་ལུ་ཡོད་ཟེར་ཞིནམ་ཨ་ནི་གྱི་ཅུང་འདི་འབད་ཞིནམ་མིག་ཏོ་ནང་ལས་ཕར་ལུ་སོབ་ཞིནམ་འབད་ཞིནམ་དེ་ལས་ཏེ་ཁོ་དེ་ནང་ར་མིག་ཏོ་གཉིས་ཕྱི་ཁར་བཏོན་བཏང་འབད་ཞིནམ་དེ་ནང་ར་ཁྲག་ཐོན། ད་ཨ་ནི་སྦེ་དེ་ལས་ཏེ་དེ་གི་ཟུག་གིས་སྦེ་འདྲེན་མ་ཚུགས་པར་དེ་ལས་དེ་ནང་ལུ་འགྱེལ་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཟབ་འདི་ཨམ་ནང་འདི་གིས་འདི་ཚིག་དེ་ཅིག་ར་སླབ་མི་བཏུབ་པས་ཟེར་སླབ་མས། ཁོ་གནམ་མེད་ས་མེད་ཁོ་བདུད་ཀྱི་བུ་ངོ་མ་ར་འབད་ནི་འདི་གིས་ཚིག་དེ་ཅིག་ར་སླབ་མི་བཏུབ་པས། ཁོ་ཐེའུ་རང་ངོ་མ་ར་ཨིན་མས་ཟེར་མས་པ། ད་ཨ་ནི་འབད་ནི་འདི་གིས་ད་དེ་ལས་ཏེ་ཁོ་ཉན་མ་བཏུབ་པའི་སྒང་ལས་དེ་ལས་དེ་ལས་ཁོ་གི་ཤ་ཁམ་ཏོག་ཁམ་ཏོག་སྦེ་བཏོག། ཁྲག་ཐིགས་པ་ཐིགས་པ་སྦེ་ད་ཨ་ནི་སྦེ་བཏོན་འབད་ཞིནམ་ཁྱོད་སྙིང་ཚིམ་ཅི་ག་ཟེར་ཨ་ནི་སྦེ་དྲིས་ཏེ་བཟའ་འདི་ཨམ་ནང་འདི་ལུ་ད་ཨ་ནི་སྦེ་སྡོདཔ་ད་ལུ་དེ་ལས་བཟའ་འདི་ཨམ་ནང་འདི་གིས་སླབ་ཨིན་ཟེར་སླབ་མས། ང་སྙིང་ག་ཅི་མི་ཚིམ་པ་ཟེར། ཤ་དང་ཁྲག་རང་གི་ལུས་ཀྱི་ཤ་དང་ཁྲག་ཨིན་ཟེར་ཅི་རུང་ར་ང་སྤྱིར་བཏང་གི་བཟའ་འདི་ཨམ་ནང་འདི་མི་གི་ཤ་ཟ་ནི་དང་མི་གི་ཁྲག་འཐུང་ནི་ལུ་གནམ་མེད་ས་མེད་དགའ་དྲགས་ཨིན་ཟེར། དེ་འབད་ནི་འདི་གིས་ཤ་འབད་རུང་ཁྲག་འབད་རུང་ང་རའི་གི་གཟུགས་ཀྱི་ཤ་དང་ཁྲག་འབད་ཟེར་ཅི་རུང་ར་ ང་ཤ་མི་གི་ཤ་དང་ཁྲག་ལུ་དགའ་མི་མི་འབད་ནི་འདི་གིས་ད་ཏེ་རང་གི་ཤ་དང་ཁྲག་ཟ་ནི་ཡོད་པ་ཅིན་འདི་ཏེ་ང་དེ་གིས་ག་ཅི་ངེ་གི་བློ་སེམས་མི་ཚིམ་ནི་ཟེར། ད་རུང་དེ་གིས་མི་ཚད་པར་ཁྱོད་ང་མ་ཤི་བར་སྡོད་པ་ཅིན་ཁྱེད་གླིང་གི་དཔའ་བརྟུལ་ཆ་ཁྱབ་ཀྱི་ཤ་དང་ཁྲག་འདི་ཚུ་ཟ་ནི་དང་འཐུང་ནི་གི་མནོ་བསམ་བཏང་མི་ཨིན་ཟེར། ང་ཁྱེད་ཆ་ཁྱབ་ཀྱི་ཤ་ཨ་ནི་སྦེ་ཁམ་ཏོག་ཁམ་ཏོག་སྦེ་བཅད་ཟ་ཁྲག་ཧུབ་སྟེ་ཧུབ་སྟེ་སྦེ་འཐུང་ནི་གི་མནོ་བསམ་ཡོད་ཟེར། ཨ་ནི་སྦེ་སླབ་སྟེ་གི་སྦེ་སྐྱིད་ལོ་ཟེར་མི་འདི་ཆུང་ཀུ་ཅིག་ར་ཤོར་མི་བཏུབ་པས་ཟེར་མས། གནམ་མེད་ས་མེད་སྡུག་དྲགས་ཡོད་ནི་འདི་གིས། ད་དེ་ལས་ཏེ་དོ་རུང་དེ་ལས་ཏེ་དཔའ་མོ་ཨ་སྟག་ཀླུ་མོ་འདི་གིས་དེ་ལས་ཏེ་ཁོ་གི་རྩིབ་སྒྲོ་གཉིས་ཨ་ནི་རྩིབ་མའི་གི་སྒྲོ་གཉིས་བཅད་དེ་གི་སྦེ་བཏོག་པའི་ཤུལ་ད་ཨ་ནི་སྦེ་ཁོ་གི་གདོང་ཁར་སྟོན་ས་ཅི་རུང་ར་བཟའ་སྡེ་ཨམ་ནག་འདི་གིས་ཨ་ཙ་ཟེར་མི་འདི་གི་ཚིག་དེ་ཅིག་ར་ཁ་ལས་ཤོར་མི་བཏུབ་པས། ད་དེ་ལས་ཏེ་མིག་ཏོ་གཉིས་བཏོན་ཏེ་སྦེ་ཨིན་ཟེར་སླབ་མས། མིག་ཏོ་གཉིས་བཏོནམ་ད་ལུ་ད་མིག་ཏོ་གཉིས་བཏོན་པའི་ཤུལ་དེ་ལས་ཏེ་ཁོ་རའི་གི་ཁ་ནང་ལུ་ཕར་བཙུགས་བཏང་ཡི་ཟེར་མས། ཁོ་རའི་མིག་ཏོ་གཉིས་བཏོན་པའི་ཤུལ་ཁོ་རའི་གི་ཁ་ནང་ལུ་བཙུགས་བཏང་མི་གི་སྐབས་སུ་ལུ་ད་ཁོ་གིས་སླབ་ཡི་ཟེར་མས། དོ་རུང་དེ་གི་ལན་འདི་ཤ་དང་ཁྲག་རང་གི་ཤ་རང་གི་ཁྲག་རང་གི་གཟུགས་ལུ་ཡོད་པའི་གི་སྐབས་ལུ་རང་མ་ཤིཝ་ལས་ར་རང་གི་མིག་ཏོ་འདི་རང་གི་ཁ་ནང་ལུ་ཨ་ནི་སྦེ་བཙུགས་ནི་ཡོད་ནི་འདི་གིས་ང་དེ་བ་དགའཝ་ཅིག་ང་གནམ་མེད་ས་མེད་དགའ་སོང་ཡི་ཟེར། ང་ར་མ་ཤིཝ་ལས་ར་ང་རའི་གི་མིག་ཏོ་འདི་ང་རའི་གི་ཁ་ནང་བཙུགས་ཏེ་གི་སྦེ་ཨ་ནི་སྦེ་མུར་ནི་གི་གོ་སྐབས་ཐོབ་ནི་འདི་གིས་ཟེར། ད་ག་ཅི་ཨིན་ན་སྨོ་ཟེར། ཤི་མི་ཤེས་ཟེར་སླབ་དོ་བཟུམ་སྦེ། དོ་རུང་ངེ་གི་གཟུགས་ནང་ཡོད་མི་གི་དེ་ལས་ཏེ་གཞན་དང་གཞན་ཡོད་རུང་ར་ཨ་ནི་སྦེ་བཏོན་ཞིནམ་ལས་ངེ་གི་ཁ་ནང་ང་མ་ཤིཝ་ལས་ད་ཨ་ནི་སྦེ་བཙུགས་ནི་ཡོད་པ་ཅིན་ཏེ་ང་དགའ་ནི་ཨིན་པས། ང་དགའ་ནི་མ་གཏོགས་ཅིག་ལུ་ང་ལུ་མྱ་ངན་ལོ་སྡུག་བསྔལ་ལོ་ཟེརཝ་འདི་ག་ནི་མེད་ཟེར། ད་ཨ་ནི་སྦེ་སླབ་ད་ལུ་དེ་སྦེ་འབད་རུང་ཏེ་མིག་ཏོ་གཉིས་བཏོན་རྩིབ་སྒྲོ་གཉིས་བཤགས་ཏེ་གི་སྦེ་འབད་སོ་ཅི་རུང་ར་ཁོ་བདུད་ཀྱི་བུ་ཏེ་ངོ་མ་འབད་ནི་འདི་གིས་ཁོ་ལུ་ཡ་ང་བ་ས་ག་ནི་མིན་འདུག་ཟེར་མས། ཁོ་གི་གཟུགས་ཁ་ལས་བཏོན་དོ་བཟུམ་སྦེ་མེན་པར་ཁོ་གིས་དེ་ནང་ལུ་ཏེ་སྡུག་པའི་གི་རྣམ་འགྱུར་ཟེར་མི་འདི་ཆུང་ཀུ་ཅིག་ར་སྟོན་མི་བཏུབ་པས་ཟེར་མས། ད་དེ་ལས་ཏེ་དོ་རུང་དཔའ་མོ་ཨ་སྟག་ཀླུ་མོ་འདི་གིས་ཁོ་གི་ཕོཝ་གཤགས་ཏེ་གི་སྦེ་ཕོཝ་བཀག་པའི་ཤུལ་དེ་ལས་ཏེ་རྒྱུ་མ་འདི་ཚུ་ཕར་བཏོན། ད་དེ་ལས་ཏེ་སྒལ་པ་ལུ་དེ་ལས་ཏེ་ཨ་ནི་གྲི་ཁྲམ་རྐྱབ་སྟེ་གི་སྦེ་གྲི་ཁྲམ་མ་འདྲཝ་མ་འདྲཝ་སྦེ་ད་ཨ་ནི་སྦེ་རྐྱབ་ད་ལུ་ད་ག་དེ་སྦེ་འདུག་ཟེར། ད་རང་ཨ་ནི་སྦེ་འདུག་ད་ལུ་དེ་ལས་ཏེ་ཨ་ནི་འདི་ཁྱོད་ལུ་ཆ་ཁྱབ་ལུ་ཁྱོད་ཀྱི་ཁ་ནང་ལུ་བཙུགས་གནང་ཟེར་རྒྱུ་མ་འདི་བཏོན་ཏེ་གི་སྦེ། ད་ཨ་ནི་སྦེ་སླབ་ད་ལུ་དོ་རུང་ཁོ་གིས་སླབ་ཡི་ཟེར་ཨིན་པས་ལགས། ང་ཧོར་གྱི་དམག་འདི་གླིང་ལུ་རྐྱབ་པའི་གི་འཁྱིད་པའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཁོ་ལུ་སྲོག་གཅོད་ནི་ལུ་དགའཝ་དགའ་ས་ར་སྲོག་གཅོད་ནི་ཡོད་པ་ཅིན་གནམ་མེད་ས་མེད་སྤྲོ་བ་སྦེ་སྡོད་མི་གི་མི་ཅིག་ཨིན་ཟེར་ནི་ཡོད་པ་ཅིན། དེ་འབད་ནི་འདི་གིས་ད་རིས་ང་རའི་གི་རང་སྲོག་ང་ར་གིས་བཅད་དེ་གི་སྦེ་ཨ་ནི་སྦེ་ཤི་སྟེ་ཡོད་རུང་ངེ་གི་སྙིང་འདི་མི་ཚིམ་མས་ཟེར། སེམས་བསད་ནི་གི་འདི་ད་ལྟོ་ཡང་བསད་ནི་ཡོད་པ་ཅིན་འདི་ཏེ་ད་ཨ་ནི་སྦེ་ང་རའི་གི་སྲོག་ང་ར་གིས་གཅོད་ནི་ཡོད་རུང་གནམ་མེད་ས་མེད་སྤྲོ་བ་ནང་སྦེ་ར་ཡོད་ཟེར། ཨ་ནི་སྦེ་ཉམ་ང་ག་ནི་མེད་པར་སྦེ་ཏེ་བདུད་ཀྱི་བུ་ངོ་མ་འབད་ནི་འདི་གིས་ཁོ་གིས་འདི་ཨ་ནི་སྦེ་ར་སླབ་མས་ཟེར་མས། རྒྱུ་མ་ཕྱི་ཁར་བཏོན་ས་ཅི་རུང་ར། ད་དོ་རུང་ངེ་གི་སེམས་ཁ་ལུ་ཁྱོད་ང་མ་ཤི་བར་སྡོད་པ་ཅིན་གླིང་གི་དཔའ་བརྟུལ་ཆ་ཁྱབ་ཕུད་རྡོག་གཅིག་ར་ལྷག་འཕྲོ་མེད་པར་བསད་ནི་ཡོད་པ་ཅིན་འདི་ང་དེ་བ་འདི་དགའ་ནི་ཨིན་པས་ཟེར། ཨིན་རུང་ཟེར་ཅི་རུང་ར་ངེ་གི་མི་ཚེ་འདི་ལུ་ཨ་ནི་སྦེ་གླིང་གི་དཔའ་བརྟུལ་འདི་ཚུ་རེ་རེ་བཞིན་དུ་བསད་ནི་འདི་ལུ་ང་མ་འོང་མས་ཟེར། ང་ལུ་དེ་གི་སྐལ་བ་མིན་འདུག་ཟེར། ད་ཕྱི་མ་ང་ཚེ་ཕྱི་མ་སྨོན་ལམ་བཏབ་དོ་ཟེར། ཚེ་ཕྱི་མ་ཨ་ནི་ད་ལྟོ་གི་སྐྱེ་བོ་འདི་ཕུདཔ་ཅིན་དེ་གི་ཕྱི་མ་ང་ག་ཏེ་སྐྱེ་རུང་སྐྱེ། ས་ཆ་ག་ཏེ་སྐྱེ་རུང་སྐྱེ། གུ་ཏེ་སྐྱེ་རུང་སྐྱེ། ང་ཨ་ནི་ནང་ལུ་གླིང་ལུ་གནོད་པའི་གི་དེ་ལས་ཡང་ན་བགེགས་དང་འབྱུང་པོ་བདུན་ཨ་ནི་བཟུམ་ཅིག་གིས་ཡང་ན་གླིང་ལུ་གནོད་པ་བཀལ་ཚུགས་མི་གི་གླིང་གི་རྒྱལ་ཁབ་འདི་རྩ་མེད་བཏང་ཚུགས་མི་གི་ད་ཨ་ནི་ཅིག་ལུ་ར་སྐྱེ་བཅུག་ཅིག་ཨིན་ཟེར། ད་ཨ་ནི་ནང་ལུ་ང་གིས་ཡང་དམག་རྐྱབ་སྟེ་གི་སྦེ་ར་གླིང་གི་རྒྱལ་ཁབ་འདི་ལུ་གནོད་གཏོར་ནི་ཅིག། ཡང་ཅིན་མ་ཅིན་དེ་ལས་ཏེ་མི་མ་ཡིན་ཏེ་གདོན་དང་འབྱུང་པོ་བགེགས་འདི་ཚུ་ལུ་སྐྱེས་ཞིནམ་ལས་གླིང་གི་རྒྱལ་ཁབ་འདི་ནང་ལུ་ནད་ཡམས་དང་མུ་གེ་དེ་ལས་ཨ་ནི་བཟུམ་གྱི་ཕུང་གི་ཐོག་ལས་སྦེ་གླིང་གི་རྒྱལ་ཁབ་འདི་རྩ་གཏོར་ཅིག་རྩ་མེད་ཅིག་བཏང་ནི་ཅིག་ལུ་སྐྱེ་བཅུག་ཅིག་ཟེར། ཁོ་གི་སྨོན་ལམ་ངན་པ་འདི་ཚུ་ད་ཨ་ནི་སྦེ་ཁ་ལས་ཐོན་ཏེ་གི་སྦེ་བཏབ་ད་ལུ་ལྷ་སྲས་དགྲ་ལྷ་རྩེ་རྒྱལ་འདི་ཨ་ཙི་ཙི་ཐུགས་མ་བདེ་ཟེར་མས། ཝའི་ད་འབདན་སྐྱེ་ས་སྐྱེ་དོ་སྨ་རེ་ཟེར། འཆི་ཁར་བཏབ་པའི་གི་སྨོན་ལམ་འདི་ཏེ་ཐེབས་ར་ཐེབས་ཨིན་ཟེར། དེ་གི་ནང་དོན་ཉིད་འདི་ཁོ་སེམས་ཀྱི་གཏིང་ལས་ར་བཏབ་པའི་སྨོན་ལམ་ཨིན་པས། ད་ལེགས་ཤོམ་ཅིག་མེད་ཟེར། ཨ་ཙི་ཙི་བཞག་ཤིག་ཟེར། བློ་ཨ་ཙི་ཙི་ལྷོད་ཅི་ཞིནམ་ལས་ཁོ་སྨོན་ལམ་ལེགས་ཤོམ་ཅིག་བཏབ་ནི་མིན་འདུག་ག་ཟེར། ད་ཁོ་གིས་ཨ་ནི་བཟུམ་གྱི་སྨོན་ལམ་ངན་པ་བཏབ་པ་ཅིན་ད་ལྟོ་འབད་རུང་ཡང་ཨ་ནི་བཟུམ་སྦེ་དེ་ལས་སྤྱིར་གྱི་སངས་རྒྱས་ཀྱི་བསྟན་པ་ཏེ་རྒྱལ་ཁབ་ཀྱི་ཞི་བདེ་སེམས་ཅན་གྱི་བདེ་སྐྱིད་ལུ་གནོད་པའི་གི་མི་ཨ་ནི་བཟུམ་ཅིག་ལུ་སྐྱེས་ཤུལ་ས་ཏེ་མ་འོངས་པ་ནང་འདི་ད་ཏེ་འཛམ་གླིང་གེ་སར་རྒྱལ་པོའི་གི་བསྟན་པ་དང་སྲིད་བྱུས་ཨ་ནི་འདི་ལུ་གནོད་པའི་གི་ངན་པ་མཐའ་གཅིག་ཅིག་ལུ་སྐྱེས་ཞིནམ་ལས་དོ་རུང་ཨ་ནི་བཟུམ་ཏེ་ཁོ་སྐྱེ་བ་ནང་ཚེ་རབས་ལས་མ་དག་པ་སྦེ་ད་ཨ་ནི་སྦེ་ཨིན་མས་ཟེར་མནོ་བསམ་བཏང་ཞིནམ་ལས་ཐུགས་བཞེད་གནང་སྦེ་འབད་ཞིནམ་ད་དེ་ལས་ཏེ་ཁོ་གིས་སླབ་ཅི་ཟེར་སླབ་མས། ལྷ་སྲས་དགྲ་ལྷ་རྩེ་རྒྱལ་འདི་གིས་དེ་འོ་འདི་སྨོན་ལམ་ལེགས་ཤོམ་ཅིག་བཏབ་པ་ཅིན་མི་དྲག་ག་ཟེར། ཁྱོད་ཀྱིས་མ་འོངས་པ་ནང་ལུ་འཛམ་གླིང་གེ་སར་རྒྱལཔོ་འདི་གིས་ཕྱོགས་བཞི་གི་དེ་ལས་ཏེ་དགྲ་བཞི་འདི་ཚུ་བཏུལ་བའི་གི་སྐབས་ལུ་ཁྱོད་ཀྱི་གཟུགས་འདི་གེ་སར་རྒྱལ་པོའི་གི་མངའ་འོག་ལུ་བཀོད་ནི་ཅིག་སྦེ་ཨ་ནི་གི་དེ་ལས་ཏེ་ཕྱོགས་བཞི་བཞི་ལུ་དེ་ལས་ཏེ་ཁྱོད་རའི་གི་གཟུགས་འདི་གིས་གཡོག་བཀོད་དེ་གི་སྦེ་དེ་ལས་ཏེ་གེ་སར་རྒྱལ་པོའི་གི་འོག་ལས་ཕྱག་ཞུ་སྟེ་གི་སྦེ་ད་ཨ་ནི་སྦེ་ཕྱོགས་བཞི་གི་དགྲ་བཞི་བཏུལ་ཞིནམ་ལས་ཁྱོད་རའི་གི་ལས་ངན་པ་སྡིག་པ་ལྷག་འཕྲོ་འདི་ཚུ་དེ་ལས་ཏེ་གཟུགས་འདི་གི་ཐོག་ལུ་བྱང་ནི་གི་སྨོན་ལམ་དེ་ལེགས་ཤོམ་རེ་བཏབ་པ་ཅིན་ཏེ་མི་དྲག་ག་ཟེར། ཏེ་ཨ་ནི་སྦེ་སྨོན་ལམ་ཅིག་ལེགས་ཤོམ་ཅིག་བཏབ་ད་ཟེར། ད་ཨ་ནི་སྦེ་འབད་བ་ཅིན་དེ་ལས་ཏེ་ཁོ་ཨ་ཙི་ཙི་སེམས་དགའ་བཅུག་ནི་སྦེ། ཏེ་ཁྱོད་ཀྱིས་ཨ་ནི་བཟུམ་གྱི་སྨོན་ལམ་ལེགས་ཤོམ་བཏབ། གེ་སར་རྒྱལཔོ་ལུ་དད་པ་བསྐྱེད། ཨ་ནི་བཟུམ་འབད་བ་ཅིན་ཁྱོད་ཀྱི་སྲོག་འདི་ལུ་ཏེ་སྐྱོན་མེདཔ་ཅིག་ཏེ་ད་རིས་ང་གིས་ཏེ་སྐྱབས་འབད་གེ་ཟེར། ཁྱོད་ཀྱི་སྲོག་འདི་ལུ་ཏེ་ང་གིས་སྲོག་ལུ་མ་ཐོབ་ཅིག་སྦེ་འབད་གེ་ཟེར་སླབ་ད་ལུ་བཟའ་འདི་ཨམ་ནག་འདི་ཏེ་ཧེང་སྐལ་ར་ཏེ་ལྷ་སྲས་དགྲ་ལྷ་རྩེ་རྒྱལ་འདི་གིས་ཨ་ནི་སྦེ་གསུངས་མི་སྒང་ལས་གནམ་མེད་ས་མེད་སོ་གནམ་མེད་ས་མེད་ང་རྒྱལ་ལངས་ཙིགཔ་ཟ་སྟེ་གི་སྦེ་ཨ་ནི་སྦེ་འབདཝ་མ་གཏོགས་ཅིག་ལུ་ཕར་ལས་གནམ་མེད་ས་མེད་དཔའཝ་མ་གཏོགས་ཅིག་ལུ་ག་ནི་ཁོ་གིས་ལྷ་སྲས་དགྲ་ལྷ་རྩེ་རྒྱལ་གྱིས་སླབ་མི་འདི་ལུ་ཉན་པའི་གི་ཚུལ་ཅིག་ར་ཏེ་ཨ་ནི་སྦེ་ཁོ་གིས་འབད་མི་བཏུབ་པས་ཟེར་ཨིན་པས་ལགས། གནམ་མེད་ས་མེད་སྡུག་དྲགས་ཨིན་མས་ཏེ་ཨ་ནི་ཚུ། ད་དེ་ལས་ཏེ་དེ་གི་སྐབས་ལུ་ཐང་པའི་བྱེ་མ་དཀར་འབུམ་འདི་ཏེ་མ་ཤིཝ་ཙམ་ཅིག་སྦེ་སྡོད་ནུག་ཟེར་ཨིན་མས་པ་ལགས། མ་ཤིཝ་ཙམ་ཅིག་སྦེ་ཏེ་ཨ་ནི་སྦེ་ཟུག་གི་སྦེ་ངོ་སོ་བ་མིག་ཏོ་ནང་ལས་མིག་ཏོ་གཉིས་སྦེ་བཏོན་བཀོ་ད་ནི་འདི་གིས། ད་ཨ་ནི་འབདཝ་ད་ལུ་ཐང་པའི་བྱེ་མ་དཀར་འབུམ་འདི་གིས་ཨ་ཙི་ཙི་ཏེ་ཕྱོགས་བཞི་ལུ་དེ་ལས་ཏེ་གོམ་པ་བཞི་ད་ཨ་ནི་སྦེ་སྤོ་ཡི་ཤོང་། ད་དེ་ལས་ཏེ་ཁོ་གིས་ཏེ་སྨོན་ལམ་ཅིག་ཏེ་བློ་སེམས་འགྱུར་ཏེ་གི་སྦེ་ཤི་རནམ་ད་ལུ་ཏེ་སྨོན་ལམ་ཅིག་ཏེ་དེ་སྦེ་བཏབ་ཨིན་པས་ཟེར་ཨིན་པས་ལགས། ཁོ་གིས་དཔོན་གེ་སར་རྒྱལཔོ་འདི་གི་འགྲོ་དོན་འཕྲིན་ལས་དེ་ལས་ཏེ་ཆོས་གསུང་ཆོས་འདི་ཚུ་གིས་དེ་ལས་ཏེ་མཁའ་ཁྱབ་ཀྱི་སེམས་ཅན་ཆ་ཁྱབ་ལུ་ཏེ་ཁྱབ་པར་ཤོག་ཅིག་ཟེར། མཁའ་ཁྱབ་ཀྱི་འགྲོ་དྲུག་སེམས་ཅན་ཐམས་ཅད་ཀྱིས་དཔོན་གེ་སར་རྒྱལཔོ་འདི་དེ་ལས་ཏེ་སྤྱི་ཡི་གཙུག་ལུ་དེ་ལས་ཏེ་བསྟེན་པར་ཤོག་ཅིག་ཟེར། དེ་ལས་དེ་བཟུམ་སྦེ་རྒྱལཔོ་གེ་སར་རྒྱལ་པོའི་གི་རྣམ་ཐར་འདི་དེ་ལས་མ་འོངས་པ་ནང་ལུ་ཏེ་ཁོ་གི་མཛད་པ་འཕྲིན་ལས་འདི་ཏེ་མཐའ་ཏེ་བསྐྱང་བར་ཤོག་ཅིག་ཟེར། ད་དེ་ལས་ཏེ་ཁོ་གི་མཛད་པ་འཕྲིན་ལས་འདི་མཐའ་བསྐྱང་ནི་གི་དོན་དུ་ལུ་ཏེ་ང་ཡང་མ་འོངས་པ་ནང་ལུ་ཁོ་གི་འབངས་བཟུམ་ཅིག་སྦེ་ཁོ་གི་མངའ་ཞབས་ལུ་སྐྱེས་ཏེ་གི་སྦེ་ཏེ་སྡིག་པ་ལྷག་འཕྲོ་འདི་ཚུ་རང་གི་ལུས་ཀྱི་ཐོག་ལུ་སྦྱང་། ད་སྐྱེ་བ་ནས་ཚེ་རབས་ཁོ་གིས་རྗེས་སུ་བཟུང་བར་ཤོག་ཅིག་ཟེར་མི་གི་ཏེ་སྨོན་ལམ་ཅིག་ད་ཨ་ནི་སྦེ་བཏབ་ད་ལུ་ལྷ་སྲས་དགྲ་ལྷ་རྩེ་རྒྱལ་འདི་ཐུགས་ལུ་ཨ་ཙི་ཙི་ག་དེ་སྦེ་སླབ་རུང་ར་བྱང་ཆུབ་སེམས་དཔའ་གི་འབད་ནི་འདི་གིས་ཏེ་མ་རུངས་པའི་གི་དགྲ་བོ་ཨིན་རུང་ཏེ་ཨ་ནི་སྦེ་འབད་ང་ལས་ཐུགས་ཁ་ལུ་ཏེ་ཨ་ཙི་ཙི་ཏེ་ང་བཅས་འབད་བ་ཅིན་ཏེ་སྙིང་རྗེ་ཅིག་ཏེ་ཨ་ནི་སྦེ་སྐྱེས་ཡི་ཟེར་ཨིན་པས་ལགས། ཨའོ་མི་འདི་ཏེ་ད་བསམ་པ་འདི་ཁོ་བརྒྱ་ཆ་100་སྦེ་འདི་བདུད་ཀྱི་སེམས་འདི་མེན་མས་ཟེར། བསམ་པ་བརྒྱ་ཆ་100་ཨ་ནི་གཞན་ལུ་གནོདཔ་བཀལ་ནི་དང་གླིང་ལུ་མ་དགའཝ་མེན་པར་ཏེ་ཁོང་རའི་གི་ལྟག་ལས་མར་གྱི་གོངམ་གི་བཀའ་རྒྱ་དང་འཁྲིལ་ཏེ་གི་འབད་དགོཔ་ཅིག་ཡར་སོངམ་མ་གཏོགས་ཅིག་ལུ་དོན་དུ་ངོ་མ་འདི་མི་གི་བསམ་པ་འདི་དེ་ལས་ཏེ་ཧིང་ཐག་པ་ལས་ར་སངས་རྒྱས་ཀྱི་བསྟན་པ་དང་གླིང་གེ་སར་རྒྱལ་པོ་ལུ་གནོདཔ་བཀལ་མི་གི་བསམ་པ་འདི་མེན་མས་ཟེར་བའི་ཤུལ་ལྷ་སྲས་དགྲ་ལྷ་རྩེ་རྒྱལ་འདི་ལུ་ཐུགས་ལུ་ཏེ་ཁོ་ཡང་སྙིང་རྗེ་ཅིག་ཏེ་འཁྲུངས་ཡི་ཟེར་མས། ད་ཨིན་རུང་ར་དེ་ལས་ཏེ་ཁོ་བཞག་དགོ་ཟེར་མི་འདི་ཏེ་ལུང་བསྟན་ནི་མིན་འདུག། ཁོ་ཡང་མ་བསད་པར་སྦེ་བཞག་དགོ་ཟེར་མི་གི་ཏེ་ལུང་བསྟན་འདི་མེད། དེ་ལས་འདི་ར་མ་ཚད་ཏེ་དམག་ནང་འབད་སྒང་ལས་ཏེ་བྱམས་ཤེས་འདི་གཅིག་དང་གཉིས་ཨ་ནི་སྦེ་རྒྱབ་བཟུང་བཏང་པ་ཅིན་དེ་ལས་ཏེ་འོག་ལས་མར་འདི་ཚུ་སྐྱོང་མི་ཚུགས་པས་པ་ཏེ་སྨོ་ལགས། དེ་ལས་ཏེ་ལྟག་ལས་མར་འདི་ཚུ་གིས་ཞལ་ལག་བཅང་། དེ་ལས་ཏེ་སྙིང་རྗེ་སྐྱེས། དེ་ལས་ལྟག་ལས་མར་སྡོད་མི་ཚུ་གིས་ཨ་ནི་བཟུམ་ག་ཅི་ར་འབད་བ་ཅིན་ཏེ་འོག་ལས་སྡོད་མི་འདི་ཚུ་གིས་ཁོང་ར་ལས་ར་ཟེར་ཤུལ་ཏེ་ཨ་ནི་བཟུམ་འབད་གེ་ཏོ་འདི་གིས་སྦེ་ཏེ་ཐུགས་ལུ་སྙིང་རྗེ་འཁྲུངས་ས་ཅི་རུང་ར་དམག་ནང་འབད་བྱ་ཐབས་མེད། ཏེ་འོག་ལུ་ཟིལ་གྱིས་གནོན་དགོ་པའི་སྒང་ལས་ ད་དེ་འབད་ནི་འདི་གིས་ཏེ་བཞག་དགོ་པའི་གི་ལུང་བསྟན་ནི་མེད་པའི་ངང་ལས་ད་བྱ་ཐབས་ར་མིན་འདུག་ཟེར། ད་ག་དེ་སྦེ་ད་ཁོ་བསྒྲལ་ར་བསྒྲལ་དགོ་ནི་མས་ཟེར། ད་ཨིན་རུང་ད་ཁོ་དེ་སྦེ་དྲན་གསོ་རྐྱབ་སྟེ་གི་སྦེ་ཟུར་རྐྱབ་བཞག་པ་འདི་ད་དེའི་འཕྲོ་ལས་ར་བསྒྲལ་དཔ་དྲག་པས་ཟེར་ཞིནམ་ད་དཔའ་བརྟུལ་ཆ་ཁྱབ་ལུ་ཡ་དེ་སྦེ་མ་བཞག་པར་དེའི་འཕྲོ་ལས་ར་ཁོ་བཏགས་ས་བཀལ་ད་ཟེར་ཞིནམ་ཏེ་ལྷ་སྲས་དགྲ་ལྷ་རྩེ་རྒྱལ་འདི་གིས་བཀའ་གནང་མི་ཤུལ་ཏེ་ཐང་པའི་ཆེན་པོ་དཀར་འབུམ་འདི་དེ་ལས་ཏེ་ཐང་པའི་ཆེན་པོ་དཀར་འབུམ་གཉིས་ཆ་ར་མས། ད་དེ་སྦེ་དྲན་གསོ་རྐྱབ་སྟེ་བཞག་དགོཔ་མིན་འདུག་ཟེར་སྙིང་རྗེ་ཆུང་ཀུ་ཅིག་འཁྲུངས་མི་ཤུལ་ད་དེ་ལས་གཞན་ཏེ་གླིང་གི་དཔའ་བརྟུལ་འདི་ཚུ་གིས་དང་པ་བཟའ་སྡོད་ཨམ་ནག་འདི་ཨ་ནི་སྦེ་རེ་རེ་བཞིན་དུ་ཤ་ཁམ་ཏོག་ཁམ་ཏོག་སྦེ་བཏོག། ཁྲག་ཨ་ནི་སྦེ་བཏོན། དེ་ལས་ཏེ་བསད་དོ་བཟུམ་སྦེ་དེ་ལས་ཏེ་ཐང་པའི་ཆེན་པོ་དཀར་འབུམ་འདི་ད་ཨ་ནི་སྦེ་བསད་ནི་ཨིན་དོ་མས། ད་ཨིན་རུང་ར་ཨ་ཙི་ཙི་ཐུགས་ཁ་ལུ་ད་དེ་ལས་ཏེ་སྙིང་རྗེ་འཁྲུངས་པའི་ངང་ལས་ཏེ་མ་བསད་པར་ཏེ་བཞག་ཐབས་མེད། ད་དེ་བཟུམ་མའི་གི་དྲན་གསོ་གི་རྐྱབ་སྟེ་གི་སྡུག་བསྔལ་འདི་རྒྱུན་བཅད་ནི་གི་དོན་དག་ལུ་དེའི་འཕྲོ་ལས་ར་ད་འབདན་བཏུབ་པས། ད་ཁོང་གཉིས་བཏགས་ས་བཀལ་ད་ཟེར་ཨ་ནི་སྦེ་བཀའ་གནང་མི་ཤུལ་ད་ཁོ་དཔོན་འབད་ནི་འདི་གིས་ད་དེ་ལས་ཏེ་དེ་ནང་ཡོད་པའི་གི་གླིང་གི་དཔའ་བརྟུལ་ཆ་ཁྱབ་ཀྱིས་དེ་ལས་ཏེ་ཁོང་གཉིས་གཉིས་ཆ་ར་དེ་ལས་ཏེ་ཡར་ཧོང་མི་ཤུལ་དེ་ལས་ཏེ་ཁྲིམས་ཤིང་གི་རྩེ་ལུ་ཡར་དྲང་ཧོང་མི་ཤུལ་གླིང་གི་དཔའ་བརྟུལ་ཆ་ཁྱབ་ཀྱིས་མདའ་གིས་འབག་སྦེ་ཏེ་ཅིག་ཟེར་ཨིན་པས། ཨ་ནི་མདའ་རྐྱབ་སྟེ་གི་སྦེ་བསད་ནི་འབད་ཤུལ་ད་དེ་ལས་ཏེ་གླིང་གི་དཔའ་བརྟུལ་ཆ་ཁྱབ་ཀྱིས་མདའ་གིས་འབག་སྦེ་ད་གཅིག་གི་ཁ་ཐུག་ལུ་གླིང་གི་དཔའ་བརྟུལ་དཔའ་མོ་ཨ་སྟག་ཀླུ་མོ་འདི་དེ་ལས་ཏེ་ཁྲོ་ཐུང་གི་སྲས་རོང་ཚ་དམར་ལེབ་འདི་དེ་ལས་འོམ་བུ་ཨ་ནུ་དཔའ་སེང་ཟེར་ཁོ་ཡང་སྲས་ཅིག་ཨིན་པས། དེ་ལས་གླིང་གི་སྲས་མུ་སྤྱང་རིན་ཆེན་དར་ལུ་ཟེར་ཨ་ནི་ཁོང་ཨ་ནེམ་ཅིག་འདི་གིས་དེ་ལས་ཏེ་ཐང་པའི་ཆེན་པོ་དཀར་འབུམ་འདི་བསད་ནི་གི་དོན་དག་ལུ་དེ་ལས་ཏེ་མདའ་དང་གཞུ་འདི་ཚུ་ཏེ་གྲ་སྒྲིག་འབད་སྦེ། ད་དེ་ལས་ཏེ་གཅིག་གི་ཁ་ཐུག་ལུ་བློན་ཆེན་འདན་མ་བྱང་ཁྲ་ལྷ་སྲས་དགྲ་ལྷ་རྩེ་རྒྱལ་དགའ་བདེ་ཆོས་སྐྱོང་བེར་ནག་དཔའ་ལ་སེང་སྟག་ཨ་དོམ་ཏེ་ཉི་འབུམ་ཨ་ནི་ཁོང་གིས་འབད་སྦེ་ཏེ་བཟའ་སྡོད་ཨམ་ནག་འདི་བསད་ནི་གི་དོན་དག་ལུ་ད་དེ་ལས་ཏེ་གཞུ་གི་དོན་དག་ལུ་ཏེ་མདའ་འདི་བཞག་སྦེ་དེ་ལས་ཏེ་ཁོང་ཕར་གསལ་ཤིང་གི་རྩེ་ལུ་ཨ་ནི་སྦེ་དགྲ་བཞག་སྦེ་འབད་ཞིནམ་དུས་གཅིག་ཁར་སྦེ་ད་ཨ་ནི་སྦེ་ཏེ་མདའ་འདི་རྐྱབ་ད་ལུ་དེ་ལས་ཏེ་ཁོ་ར་གི་ཏེ་ཤན་པ་གཉིས་ཀྱིས་དེ་ལས་ཏེ་བྱང་ཁོག་ཁ་ལུ་མདའ་འདི་ག་ར་ཨ་ནཱ་ལུ་དེ་ལས་ཏེ་བྱང་ཁོག་དང་ཏེ་རྩིབ་མའི་སྒྲོ་ལུ་ཕོག་སྦེ་གཡས་དང་གཡོན་ལས་ཕར་ད་ཨ་ནི་སྦེ་རྐྱབ་སྟེ་གི་སྦེ་འབད་ཞིནམ་དེ་ལས་ཏེ་ཁོང་གཉིས་ཏེ་དེ་ཚེ་གི་ཉིནམ་འདི་ནང་ལུ་ད་ཨ་ནི་སྦེ་ཏེ་བསྒྲལ་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཁོང་གཉིས་ཀྱིས་དེ་ལས་ཏེ་བདུད་འཕྲུལ་ངོ་མ་འབད་ནི་འདི་གིས་དེ་ལས་ཏེ་ཁོང་གཉིས་ཀྱི་ཕུངམ་འདི་དེ་ལས་ཏེ་མ་འོངས་པ་ནང་ལུ་དེ་ལས་ཏེ་བདུད་ཀྱི་སྡེ་འདི་ཚུ་འཛམ་བུ་གླིང་ནང་ལུ་ཁ་མི་བཏང་ནི་གི་དོན་དག་ལུ་ཁ་བཏང་མ་བཅུག་ནི་གི་དོན་དག་ལུ་བདུད་ཀྱི་སྡེ་འདི་ཚུ་ཟིལ་གྱིས་གནོན་ནི་གི་དོན་དག་ལུ་དེ་ལས་ཏེ་དོང་རིམ་པ་དགུ་ད་ཨ་ནི་སྦེ་བརྐོ། ད་ཨ་ནི་གི་འོག་ལུ་དེ་ལས་ཏེ་ཁོང་གི་རོ་འདི་ཚུ་བཙུགས། དེ་ལས་དེ་གི་ཁ་ལས་མར་ལུ་དེ་ལས་ཏེ་རྡོ་རྗེ་རྒྱ་གྲམ་གྱིས་མནན། དེ་ལས་ཏེ་དེ་ནང་ལུ་དེ་ལས་ཏེ་སྲི་མནན་འདི་ཚུ་དེ་ལས་ཏེ་འབད། འབད་ཚརཝ་ད་ལུ་དེ་ལས་ཏེ་སྲི་མནན་རྐྱབ་ས་ལུ་དཔའ་ཡི་བྲོ་བརྡུང་ཟེར་འབད་ནི་འདུག་པ། ད་གླིང་གི་དཔའ་བརྟུལ་འདི་ཚུ་གིས་དེ་ལས་ཏེ་ཨ་ནི་ཁོང་གི་རོ་འདི་གི་གུ་ལས་མར་ལུ་ཏེ་དེ་ལས་ཏེ་སྲི་མནན་འབད་ག་ར་འབད་ཚརཝ་ད་ལུ་དེ་ལས་ཏེ་བྲོ་བརྡུང་ཟེར་མི་འདི་ཚུ་ཏེ་ཨ་ནི་སྦེ་འབད་ཞིནམ་ཏེ་བདུད་ཀྱི་བསྟན་པ་འདི་མར་མནན། དཀར་ཕྱོགས་སྐྱོང་བའི་ལྷ་འདི་ཚུ་ཏེ་དབུ་འཕང་བསྟོད་ནི་གི་དོན་དག་ལུ་ད་ཨ་ནི་སྦེ་ཏེ་དགའ་སྤྲོ་ཡི་གི་དེ་ལས་ཏེ་ལྟདམོ་འདི་ཚུ་སྟོན་སྦེ་ཏེ་ཨ་ནི་སྦེ་འཁྲབ་སྟེ་གི་སྦེ་ད་ཨ་ནི་སྦེ་སྡོད་ཅི་ཨིན་ཟེར་ཨིན་པས་ལགས། དེ་ཚེ་ད་དེ་ལས་དེ་ཚེ་ཨ་ནེམ་ཅིག་སྦེ་སྡོད་སྦེ་ཏེ་ནི་གི་ནངས་པ་དེ་ལས་ཏེ་ཉིམ་ཤརཝ་དང་དུས་མཉམ་དུ་ད་དེ་ལས་ཏེ་གླིང་གི་དམག་འདི་ཚུ་དེ་ལས་ཏེ་དམག་གི་རུ་སྣེ་འདི་དེ་ལས་ཏེ་བློན་ཆེན་འདན་མ་བྱང་ཁྲ་གིས་སྦེ་དེ་ལས་གླིང་གི་དམག་འདི་གི་རུ་སྣ་འདི་དྲངས་ཞིནམ་ལས་འབད་ཞིནམ་ཏེ་དམག་འདི་ཚུ་རིམ་པ་བཞིན་དུ་གི་སྦེ་ཤར་ཏེ་གི་སྦེ་ཏེ་ཧོར་གྱི་ཨ་ནི་གཡག་ལ་སེའུ་ཟེར་མི་འདི་གི་ཏེ་ཨ་ནི་ལ་འདི་གི་མགུ་ཏོ་ཁ་ལས་མར་ཐོན་འགྱོ་དགོ་དོ་ཨིན་པས། ད་ཨ་ནི་ལ་འདི་མར་བརྒལ་ཏེ་མར་འགྱོ་བའི་སྒང་ལས་ད་དེ་ལས་ཏེ་གླིང་གི་ས་གོ་ནང་ལྷོདཔ་མ་ཚད་ད་ཨ་མ་ལས་ལ་འདི་མར་ཕུབ་འགྱོ་བའི་སྒང་ལས་ཏེ་ཧོར་གྱི་རྒྱལ་ཁབ་འདི་མི་མཐོང་ཟེར་ཨིན་པས་ལགས། ད་ཨ་ནི་ལ་འདི་ཁ་ལས་བལྟཝ་ད་ལུ་ཏེ་ཧོར་གྱི་རྒྱལ་ཁབ་འདི་མཐོང་ཟེར་མེད་པར་ཐང་ནང་འབད་ནི་འདི་གིས་གནམ་མེད་ས་མེད་ཐང་སྦོམ་འབད་ནི་འདི་གིས་ད་ཨ་ནི་ལ་འདི་ཁ་ལས་བལྟཝ་ད་ལུ་ད་ཨ་ནི་ལ་འདི་གི་མགུ་ཏོ་ཁར་ལྷོདཔ་ཅིག་ཏེ་དེ་ལས་ཏེ་ལྷ་སྲས་དགྲ་ལྷ་རྩེ་རྒྱལ་དང་དེ་ལས་ཁོ་གིས་གཙོས་པའི་གི་གླིང་གི་སྲས་དཔའ་བརྟུལ་ཆ་ཁྱབ་ཀྱིས་རེ་རེ་བཞིན་དུ་དེ་ལས་ཏེ་གེ་སར་རྒྱལཔོ་ལུ་དེ་ལས་ཏེ་སྨོན་ལམ་དེ་སྦེ་ཕུལ་ཟེར་ཨིན་པས་ལགས། ད་གེ་སར་རྒྱལཔོ་འདི་གིས་དུས་མ་རིངམ་ར་ཧོར་གུར་དཀར་རྒྱལཔོ་འདི་གཏན་ལ་ཕབ་སྟེ་གི་སྦེ་དེ་ལས་ཏེ་འོང་ནི། དེ་ལས་ཏེ་སྐུ་ཚེ་ལུ་བར་ཆད་ག་ནི་མེད་པར་གླིང་དཀར་སྟོད་ལུ་དེ་ལས་ཏེ་ཕྱག་ཕེབས་ཏེ་གི་སྦེ་ཏེ་རྒྱལ་བློན་འབངས་གསུམ་དེ་ལས་ཏེ་དགའ་དགའ་སྤྲོ་སྤྲོ་གི་ངང་ལུ་ཞལ་ཡང་ནས་ཡང་དུ་མཇལ་ནི་གི་སྨོན་ལམ་ཐེངས་གསུམ་རེ་བཏབ་ཅི་ཟེར། ད་ཨ་ནི་འདི་མར་ལས་བལྟཝ་ད་ལུ་ཡར་ག་རི་ལྕགས་ཁ་རིང་མོ་འདི་མཐོང་ཟེར་མས་པ། ད་ཨ་ནི་ག་རི་ལྕགས་ཁ་རིང་མོ་འདི་གྱིམ་འདི་སྒོ་འདི་གིས་སྦེ་འབད་ཞིནམ་ད་ཏེ་ཧོར་གུར་དཀར་རྒྱལཔོ་འདི་བསྒྲལ་སྦེ་ཞལ་མྱུར་དུ་མཇལ་བའི་སྨོན་ལམ་དེ་ལས་ཏེ་ཐེངས་གསུམ་གསུམ་རེ་གསུམ་གསུམ་རེ་ཏེ་ཡར་ད་བསྒོར་སྦེ་ད་ཨ་ནི་སྦེ་དེ་ལས་སྨོན་ལམ་བཏབ་སྟེ་གིས་སྦེ་འབད་ཞིནམ་ཏེ་ཁོང་ར་ཆ་ཁྱབ་སྦེ་ད་དེ་ལས་ཏེ་རིམ་པ་བཞིན་དུ་སྦེ་ལ་འདི་མར་བརྒལ་ཏེ་གིས་སྦེ་ཏེ་གླིང་གི་ཁ་ཐུག་ལུ་དེ་ལས་དེ་སྦེ་བྱོན་ཅི་ཡི་ཟེར་ཨིན་པས་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ད་ཨ་ནི་གི་ཏེ་ལེའུ་གཅིག་ཏེ་རྫོགསཔ་ཨིན་པས་ལགས། ད་ཨ་ནི་གི་ཏེ་ཧོར་ཏེ་ཕར་ད་བཏུལ་ཏེ་གིས་སྦེ་དེ་ལས་ཏེ་རྒྱལ་ཁ་ཐོབ་པའི་གི་ཏེ་ལེའུ་གཅིག་ད་ཨ་ནི་རྫོགསཔ་ཨིན་པས་ལགས། ཏེ་ལེའུ་འདི་གི་དེ་ལས་ཏེ་མཇུག་བྱང་བཟུམ་ཅིག་ཨ་ནི་སྨོན་ཚིག་བཟུམ་ཅིག་ཨིན་པས་ལགས། གདུག་པའི་སེམས་ཅན་ཇི་སྙེད་དོན་ཕྱིར་དུ། གང་འདུལ་ཞི་དྲག་འགྲོ་བའི་རྒྱུད་དང་བསྟུན། སངས་རྒྱས་སྤྲུལ་པ་མི་ཡི་ཚུལ་མཛད་པ། འཛམ་གླིང་རྒྱལ་པོའི་ལྟོ་འཕྱེ་ཕ་མཐའ་ཡས། བརྗོད་ཀྱིས་མི་ལང་གངྒཱའི་ཀླུང་དང་མཉམ། འོན་ཀྱང་སྨིན་དྲུག་སྒྲ་སོགས་རྩེ་གཅིག་འདི། སྐྱེ་བོ་ཆུང་མིན་མིག་གི་བདུད་རྩི་རུ། མིག་ཤེལ་གླེགས་བམ་ཁོངས་སུ་བཀོད་པ་ལས། ལྷ་དང་ཆད་པ་གང་ཡོད་ལྷ་ལ་བཤགས། དེ་འདྲའི་ལས་ཅན་འབད་ཅིང་ཚེ་གི་ལུང་། ཡོངས་བསྔོ་དཔལ་གྱི་སྟོན་པར་འདི་ཡིས་བྲིས། ས་གསུམ་ལུས་ཅན་སྙིང་ལ་དགའ་བའི་དཔལ། ཕུན་ཚོགས་འགྲུབ་པའི་ཉེར་ལེན་ཉིད་གྱུར་ཅིག་ཟེར། ད་ཨ་ནི་གི་ཏེ་ཧོར་གྱི་དམག་ལས་རྒྱལ་ཁ་ཐོབ་པའི་གི་ལེའུ་ཅིག་ད་ཨ་ནི་གིས་རྫོགསཔ་ཨིན་པས། བཀྲ་ཤིས་དཔལ་འབར་འཛམ་གླིང་རྒྱན་དུ་ཤོག་ཟེར། ལགས་སོ་ལགས། ད་དེ་ལས་ཏེ་འཕྲོ་མཐུད་དེ་ནངས་པ་ལས་ཞུ་གེ་ལགས། ད་རེས་ཨ་ནེམ་ཅིག་སྦེ་བཞག་ད་གེ་ལགས།